ཨ་ལུ་འདི་གྲི་བཙུགས་དགོཔ་འདི་གནམ་མེད་ས་མེད་ཁག་ཆེ། ཨིན་ཏེ་ར་འབད་རུང་གནམ་མེད་ས་མེད་ཁྲིམས་འགལ་གྱི་ཐོག་ཁར་ར་གནམ་མེད་ས་མེད་ཨ་ནི་རྡུང་བཟོ་འབད་འབད་རྩུབ་ཅིག་གི་ཐོག་ལས་སྦེ་ཨ་ནི་བཟུམ་ཅིག་གྲི་བཙུགས་དགོཔ་འདི་མི་བཞེས་ཟེར་ཞུ་ནི་ལགས། དེ་གནས་སྐབས་ཐབས་ཤེས་གཞན་གྱི་ཐོག་ལས་སྦེ་ཀའུན་སི་ལིང་འདྲཝ་ཅིག་འབད། དེ་ལས་ད་ལྟོ་ཚུན་ཚོད་ད་ལྟོ་འདི་ང་བཅས་རའི་རྒྱལ་ཁབ་ཀྱི་གོང་འཕེལ་གྱི་འགྱུར་བ་དང་འཁྲིལ་ཨ་ལུ་ལུ་ལམ་སྟོན་ག་དེ་སྦེ་ཨིན་ན་བསླབ་བྱ་ག་དེ་སྦེ་བྱིན་ནི་ཨིན་ན་འདྲཝ་མ་འདྲཝ་ལེ་ཤ་ཅིག་ར་ཨ་ནི་བཟུམ་ཅིག་འདུག། གནས་སྐབས་ཀྱི་ཐོག་ལས་སྦེ་ཨ་ནི་བཟུམ་ཅིག་གྲི་བཙུགས་དགོཔ་འདི་ཁག་ཆེ། དེ་འབདཝ་ད་ལུ་རྩུབ་ཅིག་གི་ཐོག་ལས་སྦེ་ར་གནམ་མེད་ས་མེད་གྲི་བཙུགས་དགོཔ་འདི་མི་བཞེས་ཟེར་ཞུ་ནི་ལགས། ད་ང་བཅས་རའི་རྒྱལ་ཁབ་ཀྱི་ཁྲིམས་འདི་ང་བཅས་གུས་ཞབས་དང་བརྩི་བཀུར་འབད་དགོ་ཟེར་ཞུ་ནི་ལགས། ད་འབད་ཆོགཔ་དང་མ་ཆོགཔ་ག་ཅི་ག་ཅི་ཡོད་ག་འདི་འདི་བརྩི་བཀུར་འབད་ཞིནམ་ལས་ང་བཅས་ཀྱིས་ཡང་འདི་ལག་ལེན་འཐབ་དགོཔ་འདི་ཁག་ཆེ་ཟེར་ཞུ་ནི། རི་པོརཊ་མ་འབད་མི་འདི་ཡང་ཡང་ཅིན་མི་འདི་ཚུ་གིས་གོ་བ་བརྡ་སྤྲོད་ར་ལེགས་ཤོམ་མ་ཐོབ་ཨིན་ན། ཡང་ཅིན་ཕར་ལུ་ནི་ཁོང་གིས་སྙན་ཞུ་འབད་མ་ཚུགས་ཚུགསཔ་འོང་ཟེར་མནོ་མས་ཟེར་ཞུ་ནི་ལགས། ང་བཅས་ཕར་ཚོགས་ཁང་ནང་ལས་ཕར་ཡང་གསུང་གྲོས་གནང་དོ། དེ་ལས་ཕྱི་ཁ་ལས་ཕར་དེ་བཟུམ་གྱི་གསུང་གྲོས་འདི་ཚུ་གནང་། ད་ལྟོ་number of case འདི་ཨིན་ཀི་རིསི་འགྱོ་ཨ་ནི་བཟུམ་ཅིག་ད་རི་པོརཊ་འབད་མི་འདི་ཨིན་ཀི་རིསི་འགྱོ་འབདཝ་ད་ལུ་ང་བཅས་ཀྱི་ནཱ་རྒྱལ་ཁབ་ནང་ལུ་ད་སྟབས་མ་བདེཝ་འདི་སྦོམ་སྦོམ་ཐོན་ཐོནམ་རྩ་དང་པོ་ལས་ར་མེན་མས་ཟེར་མནོ་མས་ལགས། ང་ར་གི་བསམ་འཆར་ཨིན། དེ་སྦེ་ཨ་ནི་བཟུམ་ཅིག་ཨིན་ཀི་རིསི་འགྱོ་མི་འདི་ཡང་མི་འདི་ཚུ་ད་གོ་བ་བརྡ་སྤྲོད་ཐོབ། ང་བཅས་ཀྱི་ཅའིལཌ་གི་རའིཊ་དང་དེ་ལས་ང་བཅས་རྒྱལ་ཁབ་ནང་ལུ་ཁྲིམས་ལུགས་འདི་ཚུ་ཧ་གོ་ཞིནམ་ལས་ང་བཅས་ནཱ་འབྲེལ་བ་ཡོད་མི་ད་ལས་སྡེ་འདི་ཚུ་གིས་ད་གོ་བ་བརྡ་སྤྲོད་ཐོབ་ཞིནམ་ལས་མི་གིས་ང་བཅས་ལུ་རི་པོརཊ་འབད་མི་དེ་ལས་རི་པོརཊ་ཀྱི་གྱངས་ཁ་ཡང་ཡར་སེང་འགྱོ་མི་འདི་མེན་ན་ཟེར་མནོ་མས་ཟེར་ཞུ་ནི་ལགས། ང་བཅས་སྤྱི་ཚོགས་ཀྱི་ཧོངས་ལས་འདི་ད་ལྟོ་འདི་ཁྲིམས་འདི་མ་བཏུབ་བཏུབ་སྦེ་ར་ད་བརྩམ་ཡང་བརྩམ་ཅི། ཨ་ནི་ག་ཅི་ལོ་ཆ་འཇོག་ཡང་གྲུབ་ཅི་ཟེར་ཞུ་ནི་ལགས། ཁྲིམས་འདི་ང་བཅས་རྒྱལ་ཁབ་ནང་ལུ་ཁྲིམས་འདི་ཨོ་ཏོག་ཏོ་སྦེ་ར་འདུག། དེ་འདི་ལག་ལེན་འཐབ་ནི་གི་དོན་ལུ་ལག་ལེན་སྒྲིང་སྒྲིང་སྦེ་འཐབ་ནི་གི་འགན་ཁུར་འདི་འབྲེལ་བ་ཡོད་མི་ལས་སྡེ་ཚུ་དང་གཅིག་ཁར་ཨིན་ཟེར་ཞུ་ནི། ཁོང་གིས་ཡང་རྩ་འདི་འགེངས་མས་ལགས། ད་ད་ལྟོ་ཡོད་མི་གི་ཁྲིམས་ཀྱིས་ད་འགབ་མ་ཚུགསཔ་དེ་ལས་འདི་གིས་ཕན་མ་ཐོགསཔ་འདྲཝ་ཅིག་འབད་བ་ཅིན་ད་འཕྲི་སྣོན་འབད་ནི་གི་འགན་ཁུར་འདི་ང་བཅས་སྤྱི་ཚོགས་ལུ་ཨིན་མས་ཟེར་ཞུ་ནི་ལགས། འདི་གིས་མ་པ་ལས་སྟབས་མ་བདེཝ་ཐོནམ་འདྲཝ་ཅིག་འབད་བ་ཅིན་ཏེ་གཞུང་ལུ་དྲི་བ་བཟུམ་ཅིག་སྦེ་དེ་ལས་སྐབས་སྐབས་གྲོས་དོན་བཟུམ་ཅིག་སྦེ་ཕུལ་སྦེ་ང་བཅས་རྒྱབ་སྐྱོར་འབད་ནི་གི་དེ་ལས་ཕར་འབྲེལ་བ་ཡོད་མི་གི་ལས་སྡེ་ཚུ་གིས་འདི་བསྟར་སྤྱོད་འདི་ལེགས་ཤོམ་ཅིག་མ་འབདཝ་འདྲཝ་ཅིག་འབད་བ་ཅིན་ང་བཅས་ཀྱིས་སྒྲིག་བཀོད་རེ་འབད་ནི་གི་ཨ་ནི་འགན་ཁུར་འདི་ང་བཅས་ལུ་འདུག་ཟེར་ཞུ་ནི་ལགས། ཏེ་ད་ལས་ཕར་མ་འོངས་པ་ནང་ལས་ཕར་འདི་བཟུམ་གྱི་ད་འབྲེལ་བ་ཡོད་མི་ལས་སྡེ་ཚུ་གིས་བསྟར་སྤྱོད་དང་ཨ་ནི་བཟུམ་ཅིག་ལེགས་ཤོམ་ཅིག་མ་འབདཝ་འདྲཝ་ཅིག་འབད་བ་ཅིན་འདི་འབད་ནི་གི་དབང་ཚད་འདི་ང་བཅས་ལུ་འདུག་ཟེར་ཞུ་ནི་ལགས། གཙོ་གཙོ་ར་ཨ་ནི་ང་བཅས་ཀྱིས་གོ་བ་བརྡ་སྤྲོད་སྤྲོད་དགོཔ་འདི་ཁག་ཆེ་ཟེར་ཞུ་ནི་ལགས། དེ་འདི་ཨིང་སྐད་ནང་འབད་བ་ཅིན་ཀོ་ལོསི་ཌོར་གྱི་ཨ་ནི་སྟབས་མ་བདེཝ་ཨིན་མས། ཨ་ནི་རོགས་ལ་ལུ་འདི་སྙན་ཞུ་མ་འབད་མི་འདི་མ་པ་ལས་ར་མ་ཤེསཔ་མ་མཐོང་སྦེ་སྙན་ཞུ་མ་འབད་འབདཝ་འོང་། ཏེ་ལ་ལུ་འདི་ཤེས་ཅི་མཐོང་ཅི་ར་ཨ་ནི་ཡིབ་སྟེ་བཞག་དོ་འོང་ལགས། ང་བཅས་ཀྱི་ནང་ལུ་རྒྱལ་ཁབ་ནང་ལུ་ཨ་ལུ་གི་རའིཊ་ཨ་ནི་བཟུམ་ཅིག་ཡོད་ཟེར་ཁྲིམས་ལུ་ཨ་ནི་བཟུམ་ཅིག་ཡོད་ཟེར་ཨ་ནི་ཨ་ལུ་ལུ་ཨ་ནི་གཅེས་སྐྱོང་ག་དེ་སྦེ་འཐབ་ནི་ཨིན་ན་ཨ་ནི་བཟུམ་གྱི་གོ་བ་བརྡ་སྤྲོད་ཧིང་སངས་ས་སྤྲོད་འདྲཝ་ཅིག་འབད་བ་ཅིན་རོགས་ཕམ་འདི་ཚུ་གིས་ཡང་ཧ་གོ། དེ་ལས་མི་འདི་གིས་ཡང་ཧ་གོ་ནི་གི་གོ་སྐབས་འདུག་ཟེར་ཞུ་ནི། འདི་གི་ནང་དོན་ཉིད་ལས་ཡང་ང་བཅས་ད་ག་ར་འབྲུག་མི་རེ་རེ་གིས་འགན་ཁུར་འབག་དགོཔ་འདི་ཁག་ཆེ་ལགས། དེ་བཟུམ་གྱི་མ་ཤེས་མི་འདི་ཚུ་ལུ་ཨ་ནི་བཟུམ་ཅིག་ཡོད་ཟེར་སླབ་སླབ་སྦེ་དེ་ལས་ཨ་ལུ་འདི་ཚུ་གིས་ཡང་རང་གི་ཁོང་གི་རའིཊ་འདི་ཤེས་དགོཔ་འདི་ཁག་ཆེ་ཟེར་ཞུ་ནི། ཁྲིམས་བསྟར་སྤྱོད་འབད་མི་དང་ལག་ལེན་འཐབ་མི་འདི་ཚུ་གིས་ཡང་གནམ་མེད་ས་མེད་ཁྲིམས་འདི་སྒྲིང་སྒྲིང་སྦེ་བདག་འཛིན་འཐབ་འདྲཝ་ཅིག་འབད་བ་ཅིན་ད་ལྟོ་གི་ཨ་ནི་སྟབས་མ་བདེཝ་འདི་མར་ཕབ་འགྱོ་ཚུགས་ར་ཚུགས་ཟེར་མནོ་མས་ཟེར་ཞུ་ནི། ང་བཅས་རའི་ད་ཨ་ལུ་གི་རའིཊ་དང་དེ་ལས་ང་བཅས་ཕམ་གྱི་འགན་ཁུར་དེ་ལས་མི་སྡེ་གི་འགན་ཁུར་འདི་ཚུ་འདི་ག་ར་གིས་སྒྲིང་སྒྲིང་སྦེ་བདག་འཛིན་འཐབ། ང་བཅས་རའི་རྒྱལ་ཁབ་ཀྱི་ཁྲིམས་འདི་བརྩི་བཀུར་ལེགས་ཤོམ་སྦེ་འབད་འདྲཝ་ཅིག་འབད་བ་ཅིན་དེ་བཟུམ་གྱི་དཀའ་ངལ་འདི་མར་ཕབ་འགྱོ་ར་འགྱོ་ཚུགས་ཟེར་ཞུ་ནི་ལགས། བཀའ་དྲིན་ཆེ།